ཨ་ནི་འབདཝ་ད་ལུ་ད་ང་བཅས་ར་ད་བླ་མ་ཁག་ལྔ་ཡི་གི་གྲས་ལས་ད་ཤུགས་ཆེ་ཤོས་འདི་དེ་ག་ནང་ཏེ་ལྷ་པ་དང་གནས་རྙིང་པ་བཞུགས་ནུག་སྨོ། ཏེ་ད་བླ་མ་ལྷ་པ་ཟེར་མི་འདི་ཁོ་ར་ཆོས་ལུགས་འདི་ང་བཅས་བཀའ་བརྒྱུད་ར་ཨིན། འབྲི་གུང་བཀའ་བརྒྱུད་ཨིན། ཏེ་ལྷ་པ་ཟེར་སླབ་དགོ་མི་འདི་གཙོ་བོ་འདི་ར་ཏེ་ཧེ་མ་རུ་འབྲི་གུང་སྐྱོབ་པ་འཇིག་རྟེན་མགོན་པོ་གི་ཞལ་སློབ་གཉོས་མགར་ཆོས་གསུམ་ཟེར་འདུག་སྨོ་ཤིག། ད་གཉོས་མགར་ཆོས་གསུམ་གྱི་གྲས་ལས་ཏེ་ད་གཉོས་རྒྱལ་བ་ལྷ་ནང་པ། དེ་ལས་མགར་དམ་པ་ཤཱཀྱ་ཡེ་ཤེས་ཟེར་ན་ཅིག་ཆོས་ག་ཅི་ན་ཅིག་ཁོང་གསུམ་ཡོད་པ་ལགས། ཡར་ཙ་རི་གི་གནས་སྒོ་ཕྱེ་མི་ཁོང་ཨིན། ད་ཅིག་ང་བཅས་ར་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་བྱོནམ་ལས་གཉོས་མགར་ཆོས་གསུམ་ཡང་ཡར་ཙ་རི་གནས་སྒོ་ཕྱེ་ས་ལུ་ཡར་ལམ་ཁར་མཇལ་བྱུང་མས་པ་ཏེ་སྨོ། ད་ཨ་ནི་འབདཝ་ད་ལུ་ཨ་ནི་གཉོས་མགར་ཆོས་གསུམ་གྱི་ནང་ལས་དེ་ལས་གཉོས་མགར་ཆོས་གསུམ་གྱི་ནང་ལས་དེ་ལས་གཉོས་རིགས་གཉོས་ཟེར་མི་འདི་ཁོང་ར་རིགས་ཀྱི་མིང་ཨིན་མས་པ་ཨིན་མས། ཏེ་བླ་མ་ལྷ་ནང་པ་ཟེར། ཏེ་རྒྱལ་བ་ལྷ་ནང་པ་ཟེར་ཞུཝ་ཨིན། ཁོ་རའི་མཚན་ངོ་མ་འདི་སངས་རྒྱས་རས་ཆེན་ཟེརཝ་མས། ཨ་ནི་སངས་རྒྱས་རས་ཆེན་ཟེར་མི་འདི་སྤྱི་ལོ་1194་ཨིན་མས། ཏེ་ད་རབ་བྱུང་འབད་བ་ཅིན་གསུམ་པ། ཨ་ནི་གི་གནམ་ལོ་འབད་བ་ཅིན་ཤིང་རྟ་དེ་ཅིག་ཁར་ཨིན་མས་པ། ད་ཨ་ནི་ཕར་སྤ་རོ་གི་ཁ་ཐུག་ལུ་བྱོན། དེ་ལས་སྤ་རོ་བཅད་ཁ་གི་རྫོང་ཟེར་ཡར་ཏེ་ད་ང་བཅས་འདི་མཇལ་བར་ཡང་མ་ལྷོད། ཏེ་ཚལ་མ་ཅིག་ནང་ཡོདཔ་འོང་ནི་མས། ད་རེས་ནངས་པ་བྱང་ཁོག་སྦེ་ཡོད་ལགས། ཏེ་ད་ཨ་ནི་སྤ་རོ་བཅད་ཁ་གི་རྫོང་དེ་ལས་ཡར་སྐྱིད་ཆུ་ད་ཨ་ནི་འདི་ཚུ་ནང་བཞུགས་ཏེ་དེ་ལས་ཏེ་ཡར་ལྷག་པར་དུ་ཡར་སྟག་ཚང་ཤར་མ་ལུ་ཏེ་ལོ་གསུམ་ཕྱོགས་གསུམ་གྱི་སྒྲུབ་པ་མཛད། ཏེ་ད་རུང་འདི་ཚུ་བླ་མ་སངས་རྒྱས་རས་ཆེན་ཟེར་མི་འདི་གྲུབ་ཐོབ་སྦོམ་ཨིན་ལགས། ཨིན་མས། འདི་ཚུ་ཏེ་དུས་རབས་13་པའི་ནང་ཨིན་མས། ཏེ་ད་ང་བཅས་ར་ག་ཅི་ལོ་ཏེ་དུས་རབས་12 13་ནང་མ་གི་ལོ་རྒྱུས་མས་སྨོ་ཤིག་ན། སྤྱི་ལོ་1194་ཨིན། དུས་རབས་12་པའི་ནང་ཨིན་མས། དེ་ལས་སྦེ་ད་ཕར་ཧཱ་གི་ཕྱོགས་སུ་ལུ་ཏེ་ད་སྦྱིན་བདག་འདི་ཚུ་གིས་གདན་འདྲེན་ཞུ་འགྲོ་དོན་ཨོ་ཏོ་ཏོ་བྱུང་སྦེ་ད་ཨ་ནཱ་ལས་སྦྱིན་བདག་བཅད་དེ་གིས་སྦེ་ཏེ་ཡར་སྤ་རོ་བཅད་ཁ་གི་རྫོང་འདི་ཏེ་ཨ་ནི་སྦེ་བཏབ་བཏབཔ་ཨིན་ཟེར་མས་པ། ད་ཨ་ནཱ་ལས་སྦེ་ཏེ་ཁོ་ར་གི་བླ་དཔོན་འདྲེས་མ་སྦེ་ཏེ་དེ་ཁར་ལུ་ཏེ་ང་བཅས་ནཱ་དཔོན་སློབ་ཟེར་གནམ་མེད་ས་མེད་ག་ཡང་མེད་པས། ཏེ་བླ་མ་ཨིན་དཔོན་ཨིན་པས་མཛད་དེ་གིས་ཏེ་སྦྱིན་བདག་དང་སློབ་མ་འདི་ཚུ་ཡང་ལེ་ཤ་ཐོན་སྦེ་ཏེ་བཞུགས་པའི་གི་སྐབས་ལས་ཏེ་ཨ་ནཱ་ལས་མི་སེར་ལས་ཁྲལ་བསྡུ་སྟེ་གིས་སྦེ་ཏེ་ཡར་ཏེ་ད་འབྲི་གུང་ལུ་ཏེ་འབུལ་བ་གི་སྒོ་ལས་ཐུགས་མཉེས་མི་འདི་ཁོ་ཨིན་མས་པ། ཏེ་འབྲི་གུང་སྐྱོབ་པ་ལུ་ཏེ་འབུལ་བ་འདི་ཚུ་ཕུལ། འབུལ་ཆེན་ཚར་ལན་བདུན་ཕུལ་ཟེར་མས། ནཱ་ལས་ཡར་ད་ཨ་ནི་འབུལ་བ་འདི་ཆ་མཉམ་ང་བཅས་ཀྱི་ནཱ་འབྲུག་ལས་ཡར་འབག་འགྱོ་འགྱོཝ་མས་ཨིན་མས། འབྲུག་ལས་ཡར་ཁྲལ་བསྡུ་ཡི་ར་དེ་ལས་ཡར་ཏེ་འབྲི་གུང་ལུ་ཏེ་ད་ང་བཅས་ར་ཏེ་ད་དང་ཕུ་ལས་སླབ་འདུག་མེན་ན། ཏེ་ས་སྐྱ་པ་དང་སྨན་པ་འདྲེན། འབྲི་གུང་པ་དང་ནོར་མ་འདྲེན། འབྲུག་པ་དང་མཐུ་མ་འདྲེན་ཟེར་མི་འདི་ཏེ་འབྲི་གུང་པ་ཏེ་འདི་སྐྱོབ་པ་འཇིག་རྟེན་མགོན་པོ་ལུ་ཏེ་ཨ་ནཱ་ལས་ཁོ་གིས་ནཱ་ལས་ཡར་འབུལ་བ་འདི་ཚུ་ཏེ་ང་བཅས་ཀྱི་འབྲུག་པའི་གི་ནཱ་གཡུས་ཁ་ལས་ཏེ་འབྲས་རྡོག་འདི་ཚུ་ཏེ་ག་ཡ་ར་ད་ཨ་ནི་སྦེ་ཕུལ། ཏེ་འབྲི་གུང་པ་ལུ་འབུལ་བ་གི་ཐུགས་མཉེས་མི་འདི་ཏེ་སངས་རྒྱས་རས་ཆེན་ཨིན་ཟེར་མས་པ། ད་ཨ་ནི་འབུལ་བ་ཕུལ། ད་ཨ་ནི་ལས་སྦེ་ཁོ་གི་བརྒྱུད་པ་ལས་མར་སྦེ་བྱུང་སྟེ་གིས་སྦེ་ཏེ་ཕྱིས་སུ་ཏེ་ནཱ་ལས་མར་ད་ཁོ་གི་གདན་ས་ནང་ལུ་ཆགས། དེ་ལས་ཁོ་རའི་གི་བརྒྱུད་འཛིན་སློབ་མ་འདི་ཚུ་བྱུང་བྱུང་དགོ་པ་ཏེ་སྨོ། ད་ཨ་ནི་སྦེ་བྱུངམ་ད་ལུ་ཏེ་ཕྱིས་སུ་བླ་མ་ལྷ་པ་གཟི་བརྗིད་དཔལ་ཟེར་མི་འདི་གི་སྐབས་ལས་ཏེ་ནཱ་ལས་ཏེ་ཁོ་རའི་གི་སློབམ་ཏེ་ཁ་དྲག་དབང་ཆེ་ཡོད་མི་ལེ་ཤ་ཐོན་ཏེ་གིས་སྦེ་ཏེ་ཤུགས་ཆེ་སུ་ཆེ་སུ་ཆེ་སུ་འགྱོ། ཏེ་ནཱ་ཐིམ་ཕུག་ལུ་ཏེ་ད་གདན་དྲངས། ད་ནཱ་ཐིམ་ཕུག་ལུ་སྦྱིན་བདག་ལེ་ཤ་ཐོན་ཐོནམ་མས་པ་ཏེ་ཨིན་མས། ཏེ་ཐིམ་ཕུག་ལུ་གདན་འདྲེན་ཞུ་སྦེ་ཞིནམ་ལས་སྦེ་ཏེ་ད་ང་བཅས་ར་ནཱ་ཐིམ་ཕུག་ལུ་ཏེ་གདོང་ངན་རྫོང་ཟེར་ད་རེས་བདེ་ཆེན་ཕོ་བྲང་འདི་མས། ཨ་ནི་བཏབ། ཏེ་མར་འབྱུང་བཞི་ནང་ལུ་འབྱུང་བཞི་བྱ་ཐེ་རྫོང་ཟེར་ད་དེ་ཚུ་འདི་ད་ཤུལ་ར་མིན་ནུག་མེན་ན་བཏབ། བྱེ་མའི་ནང་མར་བྱེ་མའི་ནང་མས། བྱེ་མའི་ནང་ལུ་བྱེ་མའི་ཏོག་ཁ་རྫོང་ཟེར་མི་ཚུ་བཏབ། ད་ཨ་ནི་བླ་མ་ལྷ་པའི་གི་ཆོས་ལུགས་ལེ་ཤ་འཕེལ་ཏེ་གིས་སྦེ་ཧ་ལམ་ཏེ་བླ་མ་ལྷ་པའི་གི་བརྒྱུད་འཛིན་འདི་ཚུ་བླ་མ་ལྷ་པ་འགོ་དང་པ་ཏེ་སངས་རྒྱས་རས་ཆེན་ཁོ་ར་འདི་ཏེ་ག་ལུ་མར་ཏེ་ད་དེ་འོག་ལུ་ལོ་རབས་ལེ་ཤ་འགྱོ་སོང་མས། ཨ་ནཱ་མར་ཁོ་གི་བརྒྱུད་འཛིན་འདི་ཚུ་གིས་འབད་ཞིནམ་ལས་ད་ཧ་ལམ་དེ་ལས་ཏེ་སྦྱིན་བདག་མང་སུ་མང་སུ་སློབ་མ་མང་སུ་མང་སུ་འགྱོ་དགོ་ལས། དེ་ལས་ཁོང་ར་ཡུདཔ་ཅིག་ཁ་བཞི་ལྷོ་ཡི་གི་ཏེ་དཔོན་ཨིནམ་བཟུམ་ཚུ་ཅིག་སྦེ་ཁོང་ར་གིས་ཁས་ལེན། རོགས་ཀྱིས་སྐྱེལ་མི་མེད་ས་ཅིག་རུང་ཏེ་ཁོང་ར་གིས་ཏེ་དེ་ཁ་བཟེད་སུ་ཅིག་སྦེ་ཞལ་གྱིས་བཞེས་སུ་ཅིག་སྦེ་མཛད་མཛདཔ་ཨིན་པས། ད་ཨ་ནི་སྦེ་ད་ཨ་ནི་གི་སྐབས་ལུ་ཏེ་ཁོང་ནཱ་ཧེ་མ་རུ་ཕ་ཇོ་འབྲུག་སྒོམ་མ་བྱོནམ་ལས་ཏེ་ཁོང་ནཱ་གནས་གཞི་གདན་ས་བཏབ་སྟེ་གིས་སྦེ་གཞིས་ཆགས་ཆགསཔ། ཏེ་ད་དུས་རབས་13་པའི་ནང་ལུ་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་གི་ཏེ་ད་དབོན་རས་ག་ཅི་ལོ་ཚ་བོ་ཏེ་དབོན་རས་དར་མ་སེང་གེ། དབོན་རས་དར་མ་སེང་གེ་གིས་སྦེ་ཏེ་ད་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་སྨོ། ཏེ་བླ་མའི་གི་ལུང་བསྟན་དང་འཁྲིལ་ཏེ་ང་བཅས་ཀྱི་ལྷོ་ལུ་ཡར་ལས་མར་ནཱ་བཏངམ་སྨོ། ཏེ་ནཱ་ལས་ནཱ་བཏངམ་ད་ལུ་ཨ་ནི་ཕ་ཇོ་འབྲུག་སྒོམ་ཞིག་པོ་གི་བྱང་ཤེས་གཙོ་བོ་འདི་ཏེ་ཨ་ནི་བླ་མ་ལྷ་པ་ཨིན་མས། ཨ་ནི་གི་སྐབས་ལུ་དེ་ཁར་གནས་རྙིང་པ་ནཱ་ལྷོད་ར་མ་ལྷོད། གནས་རྙིང་པ་འདི་དུས་རབས་14་ནང་15་ནང་ཅིག་ཁར་གི་ནང་ལུ་གནས་མ་བཅའ་བ་ཏེ་ཨིན་མས། ད་ཨ་ནི་བླ་མ་ལྷ་པ་གི་ཏེ་ད་བརྒྱུད་འཛིན་འདི་ཚུ་གིས་ཏེ་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་ནཱ་སྡོད་ནི་མེད་ཟེར། ཁམས་ཀྱི་ཁམས་ཕྲུག་ནཱ་དེ་སྦེ་སྡོད་མི་ཆོག་ཟེར། ད་ཨ་ནི་སྦེ་ག་དེ་སྦེ་ངོ་ལོག་རྐྱབ་རུང་མ་ལོག་པར་དེ་ཚུ་ཕར་རྟོགས་ལྡན་ཕ་ཇོ་གི་རྣམ་ཐར་ནང་ལུ་ཁ་གསལ་སྦེ་ར་ཡོད། ད་དེ་ཚུ་ཞུ་སྡོད་པ་ཅིན་ཏེ་ང་བཅས་ར་རྣམ་ཐར་ངོ་མ་འདི་གུ་རྣམ་ཐར་གནོདཔ་མས་པ་ལགས། བར་ན་གུ་ལས་ཕར་ཕར་དང་ཚུར་ག་ཁ་གུ་ཁ་ནང་ཕར་ལེ་ཤ་འཛུལ་ནི་འདི་བཞག་དགོ་པས། ད་ཨ་ནི་སྦེ་ཏེ་ཧེ་མ་ང་བཅས་ཀྱི་དང་པ་ར་དཔལ་ལྡན་འབྲུག་པ་ལུ་ངོ་རྒོལ་དཔལ་ལྡན་འབྲུག་པའི་གི་ཆོས་ལུགས་དང་པ་ཏེ་ང་བཅས་ར་ཕ་ཇོ་འབྲུག་སྒོམ་ཞིག་པོ་གིས་ཏེ་ནཱ་ལུ་བཙུགས་པའི་གི་སྐབས་ལུ་ཏེ་ཁོང་གིས་ཏེ་ད་ཕ་ཇོ་འབྲུག་སྒོམ་ཞིག་པོ་ལུ་ངོ་ལོག་རྐྱབ། ལམ་ཁ་ལས་སྒུག་རྐུབ་སེ་རྐྱབ་རུང་མ་ནུས། ལོག་ཤུལ་ཤུལ་ལས་དམག་བཏང་ཡར་མདོ་སྡེ་ནང་ལུ་དམག་བཏང་མི་གི་སྐབས་ལུ་ཏེ་ཕ་ཇོ་འབྲུག་སྒོམ་ཞིག་པོ་ཟེར་མི་འདི་རུང་ཏེ་ད་གྲུབ་བརྙེས་ལུ་མངའ་བརྙེས་པའི་གི་རྣལ་འབྱོར་པ་འབད་ནི་འདི་གིས་དེ་ལས་ཏེ་ཡར་འཁོར་ལོས་སྒྱུར་བའི་རྒྱལ་པོ་ལུ་སྤྲུལ། ཏེ་ད་ཨ་ནི་སྦེ་སྤྲུལ་ཏེ་ག་ཅི་ལོ་དཔུང་ཚོགས་ཡན་ལག་བཞི་སྦེ་སྤྲུལ་འདི་གིས་སྤྲུལ་པ་གི་དམག་གིས་སྦེ་ཁོང་ཡང་གླགས་མ་ཁེལ་བར་ད་ཨ་ནི་སྦེ་སྡོད་སྡོད་པའི་ལོ་རྒྱུས་ཨིན། དེ་ལས་མཐུ་རྐྱབ། མཐུ་རྐྱབ་སྟེ་འབད་ས་ཅིག་རུང་མཐུ་གིས་གླགས་མ་ཁེལ། དེ་ལས་ཡུདཔ་ཅིག་ལས་ག་ནི་འབད་མ་ཚུགས་པར་དེ་ལས་ཏེ་གསོལ་ཚོགས་ནང་ལུ་དུག་བླུགས་དྲངས་ཏེ་གིས་སྦེ་ཏེ་དེ་ཚུ་གིས་ཏེ་རྟོགས་ལྡན་ཕ་ཇོ་རིན་པོ་ཆེ་ལུ་གླགས་མ་ཁེལ་བའི་གི་ལོ་རྒྱུས་ཡོད་ལགས། ད་ཨ་ནི་སྦེ་ཏེ་ཨ་ནི་ཅིག་འདི་དེ་ལས་ཨ་ནི་དཔལ་ལྡན་འབྲུག་པའི་གི་བསྟན་པ་ལུ་ངོ་རྒོལ་རྐྱབ་ནི་འདི་ཏེ་ད་དུས་རབས་13ནང་ལུ་འགོ་བཙུགས་ད་ཡི། བླ་མ་ལྷ་པ་གིས། མ་པ་ཁོང་ར་ཆོས་ལུགས་འདི་འབྲི་གུང་བཀའ་བརྒྱུད་ཨིན་མས། ཨ་ནི་བླ་མ་ལྷ་པའི་གི་བརྒྱུད་འཛིན་འདི་ཚུ་གིས་སྦེ་འབད་ཞིནམ་ལས་དེ་ལས་ཏེ་དཔལ་ལྡན་འབྲུག་པའི་གི་ཆོས་སྲིད་ང་བཅས་ར་དཔལ་འབྲུག་པ་རིན་པོ་ཆེ་དུས་རབས་17པའི་ནང་ལུ་ནཱ་བྱོན་ཙམ་ད་ལུ་ཡང་ཏེ་ནཱ་ཐིམ་ཕུག་གི་ཁ་ཐུག་ལུ་ཏེ་གོ་ཏེ་ཁོང་ཡང་གནམ་མེད་ས་མེད་དབང་ཤུགས་ཆེ་དྲགས་སྦེ་སྡོད་ནུག་པ་ཏེ་སྨོ། ད་ཨ་ནི་སྦེ་འབད་དེ་ལས་ཏེ་ང་བཅས་ར་ཁ་ཙ་ཁ་ཉིནམ་ཡར་འགོ་ལས་ཐོན་ཡོད་སྨོ། དཔལ་འབྲུག་པ་རིན་པོ་ཆེ་ཏེ་ཧེ་མ་ནཱ་སྤང་རི་ཟམ་པ་ལས་སྦེ་དེ་ལས་ཏེ་ཕར་སྤ་རོ་ལུ་བྱོན་མི་གི་སྐབས་སུ་ཡང་ཏེ་ཕར་ལས་རྡོ་སྔོན་རྫོང་གི་ཕར་ལས་ལམ་མར་བཏང་མ་བཏུབ་པར་ཏེ་ཚུར་ཞིང་གི་སོ་བདའ་སྟེ་གིས་སྦེ་ཏེ་རིའི་གི་མཚམས་བདའ་སྟེ་གིས་སྦེ་ཡར་དབང་འདུས་རྩེ་ལས་སྦེ་ཏེ་ཆོས་འཁོར་རྩེ་ལས་སྦེ་བྱོན་མི་གི་ཏེ་ལོ་རྒྱུས་འདི་ཚུ་འགོ་ལས་ཐོན་ཡོད་སྨོ། ད་ཨ་ནི་འདི་ཚུ་བླ་མ་ལྷ་པ་ཨིན་ལགས། དུས་རབས་འབད་བ་ཅིན་ཏེ་རུང་ཧ་ལམ་ཏེ་དུས་རབས་12པའི་གི་སྨད་ཙམ་ཅིག་ལས་ནཱ་ཆགས་ཆི་ནུག། དུས་རབས་13པའི་ནང་ལུ་ཏེ་ང་བཅས་ར་ཕ་ཇོ་འབྲུག་སྒོམ་ཞིག་པོ་འོང་མི་གི་སྐབས་ལུ་ཡང་ཁོང་གིས་གནམ་མེད་ས་མེད་ཀྱི་ཏེ་ད་འབྲུག་པའི་གི་ཆོས་ལུགས་འདི་ནཱ་བཙུགས་ནི་མེད་པའི་གི་ད་འགལ་ཟླ་གནམ་མེད་ས་མེད་འབད། ཨིན་རུང་ཡང་ཏེ་ད་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་ལུ་གླགས་མ་རྙེད། དེ་ལས་མར་རིམ་པ་བཞིན་དུ་སྦེ་ཏེ་ང་བཅས་ར་ཏེ་དཔལ་འབྲུག་པ་རིན་པོ་ཆེ་བྱོན་ཆོས་སྲིད་ལུགས་གཉིས་ཀྱི་བསྟན་པ་བཙུགས་པའི་སྐབས་ལུ་ངོ་ལོག་ངོ་མ་རྐྱབ་མི་ཅིག་འགོ་བདག་འདི་ཅིག་ཁོ་ཨིན་ལགས། དེ་ལས་བླ་མ་ཁག་ལྔ་ཡི་གི་གཙོ་བོ་སྦེ་ད་ཅིག་བླ་མ་ལྷ་པ་ཨིན། ཨིན་རུང་ཁོང་ག་དེ་སྦེ་ར་འབད་དེ་འབད་ས་ཅིག་རུང་ཏེ་དཔལ་ལྡན་འབྲུག་པ་ལུ་གླགས་མ་ཁེལ། གླང་ཆེན་བརྒྱ་བྱིན་གྱིས་སེང་གེ་གཅིག་ལུ་གླགས་མ་ཁེལ་ཟེར་སླབ་དོ་བཟུམ་སྦེ་ལོག་ལངས་རྒྱུ་ལུ་ཏེ་ཁོང་ར་ཏེ་ད་ཁོང་རའི་གི་རྫོང་གཞན་མ་ག་ཅི་ལོ་བེ་མེ་ག་ཅི་འབྱུང་བཞི་བྱ་ཚེ་རྫོང་ལོ་བེ་མེ་ཏོག་མཁར་རྫོང་ལོ་ཟེར་མི་འདི་ཚུ་ཆ་མཉམ་ར་མེ་བཏང་། ཅ་ལ་འདི་ཚུ་ག་ཡི་འཐུ་འབག། ཏེ་རྫོང་གཞི་འདི་ཚུ་མེ་སྤར་བཞག་སྦེ་ཁོང་ར་ཡར་བོད་ཁ་ཐུག་ལུ་ཁོང་ར་གི་བརྒྱུད་འཛིན་སློབ་མ་དང་བཅས་པ་སྦེ་བྱོག་འགྱོཝ་ད་ལུ་དེ་ལས་མར་བདེ་ཆེན་ཕོ་བྲང་གི་ད་རེས་རྫོང་རྡོ་སྔོན་རྫོང་འདི་དེ་ལས་ཏེ་མེ་སྤར་མ་ཚུགསཔ་ཅིག་བར་ན་ཁོ་ཏེ་དཔལ་ལྡན་འབྲུག་པའི་གི་ཕྱག་ལུ་ཚུད་ཚུདཔ་ཨིན། ཨ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབད་འབད་དེ་ལས་ཏེ་ད་རྡོ་སྔོན་རྫོང་འདི་ཏེ་དཔལ་ལྡན་འབྲུག་པའི་གི་ཕྱག་ལུ་ཚུད། ཏེ་ལོག་ཤུལ་ཤུལ་ལས་དེ་ནང་ལུ་རྡོ་རྗེ་འཇིགས་བྱེད་ཀྱི་སྒོ་ལས་རྒྱས་སྤྲས་ཏེ་གིས་སྦེ་ཏེ་བཀྲ་ཤིས་ཆོས་རྫོང་ཟེར་ད་ཨ་ནི་སྦེ་བཟོ་བཟོཝ་སྨོ། ཏེ་ད་རེས་བདེ་ཆེན་ཕོ་བྲང་ཟེར་སླབ་མས། བཀྲ་ཤིས་ཆོས་རྫོང་འདི་མར་སྤོ་ད་ཞིནམ་ལས་ཏེ་ཧེ་མ་བཀྲ་ཤིས་ཆོས་རྫོང་མར་མེད་པ་ཏེ། རོགས་ཧེ་མ་མར་རོགས་གླང་ཇོ་ཕ་ཁ་པ་གི་ཕ་གཞིས་མས་སྨོ་མར། ད་རེས་བཀྲ་ཤིས་ཆོས་རྫོང་ཡོད་ས་ནང་མར་བཏང་མས། ད་ཨ་རིག་གི་སྦུག་ལུ་ཨིན་མས་མེན་ན་ཏེ། ད་ཨ་ནི་སྦེ་མས། ད་ཨ་ནི་སྦེ་ད་དེ་ལས་གཉིས་པ་འདི་བླམ་ཁག་ལྔ་ཡི་གི་ནང་ལས་གཉིས་པ་འདི་བླམ་གནས་རྙིང་པ་ཨིན་མས། གནས་རྙིང་པ་ཟེར་མི་འདི་ཏེ་ཧེ་མ་འབྲུག་པ་བཀའ་བརྒྱུད་མས། ཁོ་ར་དང་པོ་ཆོས་ལུགས་ཁོ་ར་ངོ་མ་བྱུང་ས་འདི་ཏེ་ད་ཆོས་རྗེ་ག་ཅི་ལོ་རྒྱལ་བ་རྒོད་ཚང་པའི་གི་སློབ་མ་མོས་གུས་རང་དང་མཉམ་པ་ནེ་རིང་པ་ཟེར་མི་འདི་མས། ད་རྒྱལ་བ་རྒོད་ཚང་པ་ལུ་མོས་གུས་རང་དང་མཉམ་པ་ཞེ་བཅད་རང་དང་མཉམ་པ་ཟེར་ད་མཉམ་པ་བཞི་ནང་བརྩི་ནི་ཡོདཔ་སྨོ། ཨ་ནི་གི་གྲས་ལས་མོས་གུས་རང་དང་མཉམ་པ་ནེ་རིང་པ། ཨ་ནི་གི་ནང་ལས་དེའི་གི་སློབ་མ་གངས་ཅན་ཤཱཀྱ་དཔལ་ཟེར། ད་ཨ་ནི་ནེ་རིང་པ་གི་སློབ་མ་ཨིན་མས། སྟོད་འབྲུག་མས་པ་ཏེ་དེ་ཚུ་ཁོང་ཨིན་མས། ད་ཨ་ནི་སྦེ་གངས་ཅན་ཤཱཀྱ་དཔལ་འདི་ཚུ་གིས་དེ་ལས་ཉང་སྟོད་ཡར་བོད་ཉང་སྟོད་རྒྱ་རིགས་ཀྱི་ཏེ་གནས་རྙིང་དགོན་པ་ལུ་གདན་ས་བཏབ་སྟེ་གིས་སྦེ་ཨ་ནཱ་ལུ་གནས་ཆགས་ཏེ་བཟུང་ཞིནམ་ལས་ཨ་ནི་གནས་རྙིང་པ་ཟེར་བཏགས་བཏགསཔ་ཨིན་མས། དེ་ས་ཆ་གི་མིང་ཨིན་མས་པ་ཏེ་དེ་ཚུ། ཆོས་ལུགས་ཀྱི་མིང་མེན་པས། ཆོས་ལུགས་ཁོ་ར་ཏེ་སྟོད་འབྲུག་མས་ཨིན་མས། འབྲུག་པ་བཀའ་བརྒྱུད་མས། ད་ཨ་ནི་ལས་ཏེ་ཨ་ནི་སྦེ་གདན་ས་ཡར་བཏབ་ཞིནམ་ལས་རྒྱ་རིགས་ག་ཅི་ལོ་ཉང་སྟོད་རྒྱ་རིགས་ཀྱི་གནས་རྙིང་དགོན་པ་ལུ་ཏེ་གདན་ས་བཏབ་བཞུགས་ནི་འདི་གིས་གནས་རྙིང་པ་ཟེར་ཏེ་དེ་སྦེ་གྲགས་འོང་། དེ་ལས་སྦེ་བརྒྱུད་འཛིན་བླ་མ་འཆི་མེད་རབ་རྒྱས་ཟེར་ཨ་ནི་ཚུན་ཚོད་ནང་འཁོད་ལུ་ཁོང་ང་བཅས་ར་འབྲུག་པ་བཀའ་བརྒྱུད་སྦེ་ར་སྡོད་ནུག། བརྒྱུད་འཛིན་ཨ་ནི་གི་བརྒྱུད་འཛིན་བླ་མ་གནས་རྙིང་གི་བརྒྱུད་འཛིན་བླ་མ་འཆི་མེད་རབ་རྒྱས་ཟེར་མི་འདི་གི་སྐབས་ལུ་ཁོ་གནམ་མེད་ས་མེད་ཀྱི་བཤད་པའི་གི་ཆོས་ལུ་དགའ་སྟེ་གིས་སྦེ་ད་དུས་རབས་14པའི་ནང་ཨིན་མས་སྨོ་ཤིག། དེ་ལས་ང་བཅས་ཀྱི་འཇམ་མགོན་བློ་བཟང་གྲགས་པའི་གི་ཞབས་ས་ལུ་བཅར། དེ་ལས་ཏེ་འབྲུག་པ་བཀའ་བརྒྱུད་པའི་གི་ཆོས་ལུགས་འདི་སྤངས། ཏེ་དགེ་ལུགས་པའི་གི་ཆོས་ལུགས་ལུ་འགྱུར་འགྱུརཝ་ཨིན་པས་ཁོ་གིས། ཨ་ནི་བླ་མ་འཆི་མེད་རབ་རྒྱས་ཟེར་མི་འདི། དེ་ལས་རི་བོ་དགེ་ལྡན་པ་བྱུང་ཞིནམ་ལས་ཏེ་ལོག་ཤུལ་ཤུལ་ལས་ད་ཨ་ནི་བླ་མ་འཆི་མེད་རབ་རྒྱས་འདི་ཏེ་ནཱ་ང་བཅས་ཀྱི་འབྲུག་ཁ་ཐུག་ལུ་བྱོན། དེ་ལས་ཕར་སྤ་རོ་གི་ཕྱོགས་སུ་ལུ་ཏེ་འགྲོ་དོན་མཛད། ཕར་ལུ་སྦྱིན་བདག་འདི་ཚུ་ཡང་བཅས་སྦེ་སྦེ་ཏེ་སྤ་རོ་ནག་མོ་ཆེ་ཟེར་ཏེ་ཡོད་པའི་གི་ཨ་ནི་རི་ལུ་ཏེ་རྫོང་བཏབ་སྟེ་གིས་སྦེ་དེ་ནང་ལུ་མ་དགོན་བཟུང་། དེ་ལས་སྦེ་འབད་ཞིནམ་ལས་ཏེ་མར་གལ་ཏེ་བླ་མ་ད་དེ་ཚུ་ད་རེས་ནངས་པ་ང་བལྟ་བ་ཅིན་བྱང་ཁོག་སྦེ་འོང་། ཨ་ནི་ཚུ་འཚོལ་འགྱོ་བ་ཅིན་ཏེ་ང་བཅས་འདི་མ་ལྷོད་པར་མི་ཤེས་པས་སྨོ། དེ་ལས་གལ་ཏེ་བླ་མ་ནང་གལ་ཏེ་བླ་མ་ནང་འདི་ཏེ་ད་ལྟོ་ཡོདཔ་ཏེ་ཨིན་མས། དེ་ལས་ལྕང་དཔལ་རི་དགོན་པ། ལྕང་དཔལ་རི་དགོན་པ་འདི་ཏེ་དགོན་མིང་གི་གཙོ་བོ་ཅིག་ཨིན། ཏེ་ད་ལྟོ་ལྷ་ཁང་ཐོག་གཅིག་འབད་མི་ཅིག་ལུས་ཏེ་ཡོད་ཨིན་མས། དེ་ལས་ལྕང་ཟམ་ཏོག། ཏེ་ནཱ་ལྕང་ཟམ་ཏོག་འདི་ནཱ་ཨིན། ནཱ་ལྕང་ཟམ་ཏོག་ཨིན་མས། ནཱ་གི་ལྕང་ཟམ་ཏོག། དེ་ལས་ཨ་ནི་འདི་ཚུ་ལུ་དགོན་ལཱ་བཏབ། ལྕང་ཟམ་ཏོག་ཁ་ཟེར་མི་ཕར་སྤ་རོ་ལུ་ར་འོང་མས་ཡ། སྤ་རོ་གི་ཁ་ཐུག་མས་ཨིན་མས། ད་དེ་ལས་མར་ནཱ་ཐིམ་ཕུག་གི་ཁ་ཐུག་འབད་བ་ཅིན་ཐིམ་ཕུག་ཁ་ཐུག་འབད་བ་ཅིན་དཀར་སྦྱིས་བྱ་སེ་རྫོང་། ཏེ་དེ་ད་རེས་ནངས་པ་ཏེ་གྱང་ཁོག་ཅིག་ཡོད་པའི་ལོ་རྒྱུས་ཅིག་འདུག། དཀར་སྦྱིས་བྱ་སེ་རྫོང་བཏབ་སྟེ་གི་སྦེ་དེ་ནང་ལུ་གཙོ་བོ་ཁོང་རའི་གི་མ་དགོན་སྦེ་བཟུང་། དེ་ལས་མར་སྦེ་ཏེ་ང་བཅས་ར་མར་ད་རེས་མར་ས་དམར་རྫིང་ཁ་སྨོ། ཏེ་ཇོ་བོ་རིན་པོ་ཆེ་གནམ་མེད་ས་མེད་བྱིན་རླབས་ཅན་ཡོད་ས་འདི་མས། ཏེ་ད་ནཱ་ཐིམ་ཕུག་ལུ་ཐིམ་ཕུག་གི་ཚུར་ལུ་ཁ་ཐུག་ལུ་ས་དམར་རྫིང་ཁ། དེ་ལས་མར་ཚ་ལི་དགོན་པ། དེ་ལས་ད་རེས་མར་བར་པའི་ལྷ་ཁང་འདི་ད་ད་རེས་ནངས་པ་ང་བཅས་ར་གྲྭ་ཚང་གི་ཁ་ཐུག་ལུ་ཏེ་མར་མི་ཏེ་བླམ་འདི་ཚུ་ནཱ་ལས་མར་བསྐྱལ་ཏེ་ར་ཡོད། དེ་ལས་འོང་བླ་མ་ལུང་ཨ་ནི་འདི་ཚུ་ནང་ལུ་ཏེ་དགོན་འདི་ཚུ་བཏབ། ཏེ་དགོན་སྡེ་ལེ་ཤ་བཏབ་ནུག་པ་ཏེ། དེ་ལས་ཕར་ཐེད་ཀྱི་ཕྱོགས་སུ་འབད་བ་ཅིན་བར་གྲོ་བྱེ་མའི་རྫོང་ཟེར་མི་འདི་བཏབ་སྟེ་གི་སྦེ་མ་དགོན་སྦེ་བཟུང་། དེ་ལས་བྱང་དམར་པོ་ལོ་བར་གྲོ་དྭངས་གསལ་ལོ་ཟེར་ལེ་ཤ་ཡོད་དོ་མས། ད་དགོན་ལཱ་ལེ་ཤ་བཏབ་སྟེ་གི་སྦེ་ཏེ་གནས་རྙིང་པའི་གི་ཏེ་ད་ཆོས་ལུགས་ཏེ་ལེ་ཤ་ཅིག་ར་ང་བཅས་ནཱ་ལུ་དར་ཏེ་གི་སྦེ་ཏེ་ཧ་ལམ་དུས་རབས་14པའི་གི་སྨད་ཙམ་ཅིག་ལས་ནཱ་འཛུལ་འཛུལ་འོང་ནི་མས། དེ་ལས་ད་ཨ་ནི་གི་ཏེ་ད་ང་བཅས་ར་ཨ་ནི་བླ་མ་གནས་རྙིང་པ་ཏེ་འཆི་མེད་རབ་རྒྱས་ཀྱི་བརྒྱུད་འཛིན་འདི་ཚུ་རིམ་པ་བཞིན་དུ་ད་ཁོ་ར་འདི་ཏེ་དགོངས་པ་རྫོགས་ནི་འོང་སྟེ་སྨོ་ཤིག་ལགས། ཏེ་རིམ་པ་བཞིན་དུ་བྱོན་ཏེ་གི་སྦེ་དེ་ལས་ཏེ་གནས་རྙིང་རྗེ་བཙུན་ཟེར་མི་འདི་གི་སྐབས་མས། ང་བཅས་ནཱ་དཔལ་འབྲུག་པ་རིན་པོ་ཆེ་ལུ་ངོ་ལོག་རྐྱབ་དུས་རབས་17པའི་ནང་ལུ་གནས་རྙིང་རྗེ་བཙུན་ཟེར་མི་འདི་གི་སྐབས་ཏེ་བླ་མ་ཁག་ལྔ་ཡི་གི་གཙོ་བོ་སྦེ་ཏེ་ཐིམ་ལས་བརྟེན་ཏེ་གི་སྦེ་ཏེ་གདན་ས་ཏེ་ད་ད་རེས་ནངས་པ་གནས་རྙིང་པའི་གི་གདན་ས་ཡོད་མི་འདི་ཚུ་ཆ་མཉམ་ཏེ་ང་བཅས་ར་ལུ་ཡོད་མི་འདི་ཚུ་ཏེ་ད་མར་ཐིམ་ཕུག་འབད་བ་ཅིན་ས་དམར་རྫིང་ཁ་མས། དེ་ལས་མར་ག་ཅི་ལོ་བར་པའི་ལྷ་ཁང་འདི་ཚུ་ཏེ་ད་ང་བཅས་ར་གྲྭ་ཚང་གི་ཕྱག་ལུ་ཡོད་སྨོ་ཤིག་ལགས། དེ་ལས་ཕར་ལྕང་དཔལ་རི་དགོན་པ་ལུ་ཧེ་མ་ལྷ་ཁང་ཐོག་ལྔ་ཡོད་པས་ཟེར་འོང་གྱང་ཐོག། ཨ་ནི་ཐོག་ལྔ་པོ་འདི་དེ་ལས་ཏེ་ལོག་ཤུལ་ཤུལ་དཔལ་ལྡན་འབྲུག་པའི་གི་ད་ཅི་ག་ཏེ་བྱང་ཕྱད་རྐྱབ་དམག་རྐྱབ་ད་ལུ་ཏེ་ཡར་ལས་མར་ཐོག་རེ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 ་སྦེ་བརྡལ། ཏེ་དཔལ་ལྡན་འབྲུག་པའི་གི་ཏེ་སྒརཔ་འདི་ཚུ་གིས་སྨོ་ཏེ་བརྡལ་ཏེ་འོངམ་ད་ལུ་དེ་ལས་མར་ཐོག་གཅིག་གུ་ལྷོདཔ་ད་འོག་གི་འདི་འཇིགས་བྱེད་ཀྱི་ལྷ་ཁང་ཨིན། ད་ཨ་ནི་འཇིགས་བྱེད་འདི་གིས་གསུང་བྱོན་ད་པས་ཟེར་མས། ད་ཨ་ནི་ང་སྡོད་ས་སྦེ་བཞག་གནང་ཟེར། ཨ་ནི་ལས་བརྟེན་ཏེ་གི་སྦེ་ད་ལྟོ་ཕར་རྟེན་གྱི་གཙོ་བོ་འཇིགས་བྱེད་ཨིན། ཏེ་ད་ལྟོ་ཐོག་གཅིག་འབད་མི་ཅིག་མཇལ་ནི་ཡོདཔ་སྨོ་ཤིག། དེ་ལས་ད་དགེ་ལྡན་ཤིང་རྟ་པ་ཨིན་མས། བླམ་ཁག་ལྔ་གི་ནང་ལས་དང་པོ་འདི་ལྷ་པ། གཉིས་པ་འདི་གནས་རྙིང་པ། ལྷ་པ་འདི་འབྲི་གུང་བཀའ་བརྒྱུད། གནས་རྙིང་པ་འདི་ཧེ་མ་ང་བཅས་ར་འབྲུག་པ་བཀའ་བརྒྱུད་ར་ཨིན་མས། ལོག་ཤུལ་ཤུལ་དགེ་ལུགས་ལུ་འགྱོ་འགྱོཝ་མས། ད་དེ་ལས་གསུམ་པ་དགེ་ལྡན་ཤིང་རྟ་པ་ཟེར་མི་འདི་ཏེ་ང་བཅས་ར་དུས་རབས་14པའི་ནང་ལུ་ཏེ་རྒྱལ་བ་ཙོང་ཁ་པའི་གི་ཞལ་སློབ་ཏེ་གྲུབ་བརྙེས་རྡོ་རྗེ་གསུམ་ཟེར་ཏེ་འདུག་པ། རོགས་སྔགས་ཀྱི་ནང་ལས་གྲུབ་པ་བརྙེས་པའི་གི་ད་སློབ་མ་རྡོ་རྗེ་གསུམ་གྱི་ནང་ལས་འཕན་ཡུལ་བ་དཔལ་ལྡན་རྡོ་རྗེ་ཟེར་མི་འདི་མས། ད་ཨ་ནི་ལོ་འདི་གྲུབ་ཐོབ་ཆེན་པོ་ཨིན་མས་རོགས། ད་ཨ་ནི་ལོག་ཤུལ་ཤུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་རྗེས་སུ་བཟུང་། ཏེ་ད་དག་སྣང་འདི་ཚུ་ཡང་ཏེ་བཀའ་བབས་ཚེ་སྒྲུབ་རྡོ་རྗེ་གི་སྲོག་ཤིང་ཟེར་མི་གི་དག་སྣང་འདི་ཚུ་བབས། ད་ཨ་ནི་གི་ཆོས་སྐོར་འདི་ཚུ་ཉམས་བཞེས་མཛད་དེ་གི་སྦེ་ཏེ་ཡར་ཇོ་མོ་ལྷ་རི་སྒང་ལུ་བཞུགས་བཞུགསཔ་ཨིན་པས་ཨིན་མས། འཕན་ཡུལ་བ་དཔལ་ལྡན་རྡོ་རྗེ་འདི་གྲུབ་ཐོབ་ཨིན་མས། ཏེ་ཞུ་བ་ད་ཨ་ནི་གི་ཏེ་ཇོ་མོ་ལྷ་རི་སྒང་ལས་མར་འབད་ཞིནམ་ལས་ཏེ་ང་བཅས་ཀྱི་འབྲུག་ལུ་ཐག་ཉེ་བ་ཏེ་སྨོ། ཇོ་མོ་ལྷ་རི་སྒང་ཏེ་ཕྱི་ང་བཅས་ར་འབྲུག་པའི་གི་སྦེ་བརྩིཝ་མེན་ན་སྨོ། ད་ཨ་ནི་འབདཝ་ད་ལུ་ད་ཨ་ནི་གི་རིང་ལུགས་འཛིན་མི་ལས་མར་སྦེ་འབད་ཞིནམ་ལས་ད་ཨ་ནི་གི་སློབམ་ཏེ་ཐོན་ཏེ་གི་སྦེ་བླ་མ་ཁོ་ར་མེན་མས། ཁོ་རའི་གི་སློབམ་འགའ་ཞིག་གིས་དེ་ལས་སྦེ་དེ་ལས་ཏེ་ཡར་དང་པ་ར་གླིང་བཞི་འབྲོག་དགོན་པ་ཟེར་ད་རེས་གླིང་བཞི་གཡུལ་རྒྱལ་རྫོང་བཏབ་ས་གི་ཨ་ནཱ་ཅིག་ཁར་ཨིན་མི་ལོ་རྒྱུས་སླབ་སྟེ་གླིང་བཞི་འབྲོག་དགོན་པ་བཏབ། དེ་ལས་མགར་ས་གི་ཕྱོགས་ལུ་ཏེ་མགར་ས་ཤིང་རྟ་དགོན་ད་ཨ་ནི་འདི་ཚུ་བཏབ་སྟེ་གི་སྦེ་ཏེ་ང་བཅས་ར་དཔལ་ལྡན་འབྲུག་པ་རིན་པོ་ཆེ་མགར་ས་གི་ཕྱོགས་ལས་མར་ཏེ་ཡར་ལས་མར་ལ་ཡར་ལས་མར་བྱོནམ་ད་ཏེ་མར་ད་བྱོན་མ་བཏུབ་མི་ཁོང་འབད་དེ་འབད་དེ་སྨོ་ཤིག། ད་ཨ་ནི་མས་ལགས། མགར་ས་གི་ཕྱོགས་ལུ་ཤིང་རྟ་དགོན་ལོ་ཏེ་སྣང་གསལ་དགོན་ལོ་ཟེར་མི་འདི་ཚུ་ཨ་ནི་ཚུ་ཆ་མཉམ་ར་ཏེ་ཁོང་གི་ལོ་དགེ་ལྡན་ཤིང་རྟ་པའི་གི་མས་པ། ཏེ་ཚོགས་པ་བཅང་སྟེ་གི་སྦེ་ད་ཨ་ནི་གི་སྐབས་ལུ་ང་བཅས་ར་ཆོས་ལུགས་བཀའ་གདམས་གསར་མ་ཟེར་ཏེ་གྲགས་པའི་གི་ཏེ་རི་བོ་དགེ་ལྡན་པའི་གི་རིང་ལུགས་འཛིན་པ་འདི་ཚུ་དེ་སྦེ་བྱོན་བྱོནམ་ཨིན་པས་ལགས། ད་ཨ་ནི་ལོག་ཤུལ་ཤུལ་ལས་ཏེ་ཁོང་ཏེ་ད་བླ་མ་ཁག་ལྔ་གི་ནང་ལས་ཏེ་ད་ཡར་གནས་རྙིངམ་དང་ལྷ་པའི་གི་འོག་ལས་ར་ཏེ་དགེ་ལྡན་ཤིང་རྟ་པ་འདི་མས་པ། ཅིག་ཏེ་དགེ་ལྡན་ཤིང་རྟ་པ་འདི་ཚུ་ཡང་ཏེ་ལོག་ཤུལ་ཤུལ་ཏེ་ང་བཅས་ར་དཔལ་ལྡན་འབྲུག་པ་ལུ་ཏེ་ངོ་ལོག་རྐྱབ་པའི་གི་རྐྱེན་ལས་བརྟེན་ཏེ་གི་སྦེ་ཏེ་གདན་ས་རྩ་མེད་ལུ་བཏང་སྟེ་གི་སྦེ་ཏེ་ཁོང་ར་ཡང་ནཱ་ལས་གཡུལ་ཐོན་ཏེ་ཏེ་འགྱོ་དགོཔ་སྦེ་དེ་སྦེ་བྱུང་བྱུངམ་ཨིན་པས་ཨིན་མས། ད་ཨ་ནི་འདི་ཚུ་ད་ཨ་ནི་བླ་མ་ཁག་ལྔ་ཡི་གི་ནང་ལས་ད་ཨ་ནི་གཙོ་བོ་འདི་ཡར་དང་པ་ལྷ་པ། གཉིས་པ་གནས་རྙིང་པ། གསུམ་པ་འདི་དགེ་ལྡན་ཤིང་རྟ་པ་ཨིན། ཏེ་རེ་པ་རེ་སྦེ་བྱང་ཤེས་རྐྱབ། ཡར་བོད་ལུ་འགྱོ། ཡར་གྱི་ཏེ་སྡེ་སྲིད་གཙང་པ་དང་གཅིག་ཁར་ཁ་འཐབ། ལོག་ཤུལ་ཤུལ་ལས་ད་རུང་བོད་དགའ་ལྡན་ཕོ་བྲང་གི་དབང་ས་ཞིནམ་ལས་དགེ་ལུགས་དང་གཅིག་ཁར་ཁ་འཐབ་མི་འདི་ནཱ་གནས་རྙིངམ་དང་ཏེ་ང་བཅས་ར་ག་ཅི་ལོ་དགེ་ལྡན་ཤིང་རྟ་པ་འདི་ཚུ་ཁོང་ར་ཆོས་ལུགས་གཅིག་མས་པ་ཏེ། ད་ཨ་ནི་ཆོས་ལུགས་ཀྱི་ཁ་ཐུག་ལུ་སྦེ་འབད་ཞིནམ་ལས་ད་རུང་ཡར་ཡར་ལས་མར་ཏེ་བོད་ལས་མར་དམག་ཁྲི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 ་ར་འོང་མི་འདི་ཨ་ནི་ཁོང་ཆ་ཁྱབ་ཀྱིས་ཁོང་ར་ནཱ་ལས་ནཱ་ཁོང་ར་གིས་ནཱ་འབད་མ་ཚུགས། དེ་ལས་ནཱ་ལས་བྱོག་ཡར་བོད་ལུ་འགྱོ། ཏེ་ཡར་དེ་ལས་ཏེ་ཧེ་མ་སྡེ་སྲིད་གཙང་པ་དང་གཅིག་ཁར་ཐེམ་ཁ་འཐབ། ལོག་ཤུལ་ཤུལ་རུ་ཏེ་བོད་གཞུང་དགའ་ལྡན་ཕོ་བྲང་གི་དབང་དགེ་ལུགས་པ་ལུ་འགྱུར་སོང་སྟེ་དགེ་ལུགས་ཀྱི་ཏེ་གཞུང་དང་གཅིག་ཁར་ཁ་འཐབ་སྟེ་གི་སྦེ་ཏེ་ནཱ་ལུ་ཨ་ནི་སྦེ་གནོད་པ་བརྩམས་བརྩམསཔ་མས་ཟེར་ཞུ་ནི།